དབང་འདུས་རྫོང་ཁག་འོག་གི་བ་འཇོ་སོ་ནམ་དང་ཞིབ་འཚོལ་གོང་འཕེལ་ལྟེ་བ་གིས་ང་བཅས་ར་རྒྱལ་ཁབ་ནང་ལུ་སོ་ནམ་གྱི་ཐོན་ཁུངས་ཚུ་ཡར་རྒྱས་གཏང་ནི་གི་དོན་ལས་ཞིབ་འཚོལ་གྱི་ལཱ་ཚུ་འབད་དེ་ར་ཡོདཔ་ཨིན། དེ་ཡང་སྤྱིར་བཏང་ང་བཅས་ར་སོ་ནམ་གྱི་ལཱ་ཚུ་འབད་ཞིནམ་ལས་རྒྱལ་ཁབ་ནང་ལུ་ཐོན་ཁུངས་ཚུ་འབོར་ཆེ་ཏོག་ཏོ་སྦེ་བཟོ་སྟེ་རང་མགོ་རང་འདྲོངས་ཀྱི་སྲིད་བྱུས་ཚུ་སྒྲུབ་ཐབས་ཀྱི་དོན་ལས་ཨིན་མས། ད་རིས་ལས་རིམ་ནང་ལུ་གཙོ་བོ་ར་སོ་ནམ་དང་འབྲེལ་བའི་ལཱ་ཚུ་འབད་བའི་གི་སྐབས་ང་བཅས་ར་ས་བཅུད་ཡར་དྲག་གཏང་ནི་གི་དོན་ལས་རང་བཞིན་གྱིས་སྦེ་ལུད་ཚུ་ག་དེ་སྦེ་བཟོ་ནི་ཨིན་ན་ཚུ་གི་སྐོར་ལས་ཕུལ་ནི། ཏེ་སིལ་མུ་དང་གོ་ཐལ་ལས་བརྟེན་བ་ཡོ་ཅར་ཟེར་མི་ལུད་འདི་བཟོ་ཞིནམ་ལས་རང་བཞིན་སོ་ནམ་གྱི་ནང་ལུ་ལག་ལེན་འཐབ་མི་གི་སྐོར་ལས་ཞུ་ནི། ཏེ་བྱཱ་གི་ཤུག་པ་འདི་གི་དྲོད་ཀྱིས་སྦེ་མེ་བཏང་ཞིནམ་ལས་སིལ་མུ་ལུ་བཟོཝ་ཨིན་མས། བ་ཡོ་ཅར་ཟེར་མི་སིལ་མུ་འདི་སོ་ནམ་ཞིང་ནང་ལུ་ལག་ལེན་འཐབ་པ་ཅིན་ས་ཞིང་གི་སའི་འཕྲོད་བསྟེན་ལེགས་ཤོམ་བཟོཝ་ཨིན་མས། དེ་ཡང་སའི་ནང་ལུ་སིལ་མུ་འདི་སླ་བསྲེ་སྟེ་བླུགས་པ་ཅིན་ས་ནང་རླུང་མ་ཚུ་ལེགས་ཤོམ་སྦེ་ཐལཝ་ལས་ལོ་ཐོག་དང་ཤིང་ཏོག་གི་ར་ཏོ་ཚུ་ཕོ་ལེགས་ཤོམ་སྦེ་འབྱར་ཚུགསཔ་ཨིནམ་མ་ཚད་ས་ནང་ལུ་ཡོད་པའི་pH་ཟེར་མི་འདི་ཡང་ལེགས་ཤོམ་བཟོ་དོ་ཡོདཔ་ཨིན་མས། མ་པ་ཨིང་སྐད་ནང་ལས་འབད་བ་ཅིན་བ་ཡོ་ཅར་ཟེར་ཞུ་མི་ལགས། ཏེ་རྫོང་ཁ་ནང་འབད་བ་ཅིན་སིལ་མུ་འདི་ག་དེ་སྦེ་བཟོ་ནི་ན་དེ་ཨ་ཙི་ཨ་ནི་ད་རེས་ཕི་བཟོ་ག་དེ་སྦེ་བཟོ་ནི་ན་ཨ་ནི་ཨ་ཙི་ཕུལ་ནི་ཟེར། ད་སིལ་མུ་བཟོཝ་ད་ལུ་ང་བཅས་ཀྱི་ཅ་ཆས་འདི་ཚུ་ཨ་ནི་ཅ་ཆས་འདི་ཚུ་ཚངམ་སྦེ་དགོ་ཟེར་ཞུ་ནི་ལགས། ཨ་ནི་རས་ཀྱི་ཤུག་པ་དེ་ལས་སྲུབ་མ་དེ་ལས་ཨ་ནི་ཨིང་སྐད་ནང་ལུ་འབད་བ་ཅིན་ཀོན་དེ་ལས་ང་བཅས་ཀྱི་མེ་ཊ་ལིག་བེ་རལ་དེ་ལས་ཨ་ནི་ཅིམ་ནི་ཨ་ནི་ཅིམ་ནི་ཨ་ནི་ཁོང་ཨ་ནི་ཅ་ཆས་ཚུ་ཨ་ནི་ཚངམ་སྦེ་དགོ་ཟེར་ཞུ་ནི་ལགས། ད་ག་དེ་སྦེ་བཟོ་ནི་ན་ཨ་ནི་ཚར་གཅིག་ཨ་ནི་སྟོན་ཕུལ་གེ། ལགས། ད་ཀོན་འདི་ནང་ན་ཚར་གཅིག་བཙུགས་ཚར་ཞིནམ་ལས་ད་ཨ་ནི་རའིསི་ཧསཀ་ཨ་ནི་རས་ཀྱི་ཤུག་པ་འདི་ནང་ན་བཙུགས་དགོ་ལགས། ད་ཤུག་པ་བླུགས་ཚར་ཞིནམ་ལས་མེ་ཨ་ནཱ་ལས་སྤར་དགོ་ལགས། མེ་འདི་ཀོན་ནང་ལས། ད་ཨ་ནི་མེ་ད་ཨ་ནཱ་ལས་སྤར་ཞིནམ་ལས། ཅིམ་ནི་གིས་སྦེ་སྤུབ་བཞག་དགོ་ལགས་ཨ་ནི་སྦེ། ཅིམ་ནི་གིས་སྤུབ་བཞག། མ་པ་འདི་བ་ཡོ་ཅར་ཟེར་ངོ་མ་འདི་ར་འདི་ང་བཅས་ཀྱི་ཨ་ནི་ལུད་སྦེ་ལག་ལེན་འཐབ་ཨིན་ལགས། ཏེ་ཨ་ནི་ད་ལྟོ་ཨ་ནི་བཟོ་ཚར་ཞིནམ་ལས་ཨ་ནི་ཨ་ནི་བཟོ་ཚར་དེ་ལས་ད་མ་གྷན་ཊ་གཉིས་དེ་ཅིག་ཡར་ལས་རེ་ཌི་འགྱོ་འོང་ཟེར་ཞུ་ནི་ལགས། རེ་ཌི་འགྱོ་དེ་ལས་ཏེ་ང་བཅས་ཞིང་ནང་འབག་སྦེ་ལག་ལེན་འཐབ་ཨིན་ཟེར་ཞུ་ནི་ལགས། ད་ཕར་ལས་བཟོ་ཞིནམ་ལས་ད་ལྟོ་ད་གྷན་ཊ་གཉིས་ད་རྒྱབ་ལས་ཨ་ནི་བཟུམ་ཐོན་འོང་ལགས། ད་ཨ་ནི་འདི་འབད་བ་ཅིན་སིལ་མུ་ལགས། བ་ཡོ་ཅར་ཟེར་མི་ངོ་མ་འདི་ཨ་ནི་ཨིན་ལགས། ད་ཨ་ནི་འདི་ག་ཏེ་ལག་ལེན་འཐབ་སྨོ་ཟེར་བ་ཅིན་ང་བཅས་ར་ཨ་ནི་ལྕངམ་འདི་ཚུ་བཟོཝ་ད་ལུ་པོ་ཊིང་མིགསི་ཟེར་ཨ་ནཱ་ལུ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་20་དེ་ཅིག་ཨ་ནཱ་ལུ་ཨ་ནི་འདི་ཟེར་ཞུ་ནི་ལགས། དེ་ལས་ཨ་ནཱ་རྐྱངམ་ཅིག་མེན་པར་ང་བཅས་ར་ཤིང་འབྲས་དང་ཚོད་བསྲེ་ལྡུམ་ར་ཨ་ནཱ་ལུ་ཕར་ཡང་ང་བཅས་ཀྱིས་བླུག་ནི་ཟེར་ཞུ་ནི་ལགས། འདི་གཙོ་བོ་ར་ལུད་སྦེ་ཡུསི་སྦེ་ལག་ལེན་འཐབ་ཨིན་ཟེར་ཞུ་ནི་ལགས། ཏེ་བ་ཡོ་ཅར་བཟོ་ཐངས་ཀྱི་རིགས་ཚུ་ལེ་ཤ་ར་ཡོདཔ་ཨིནམ་ད་སའི་དོང་བརྐོ་སྦེ་ཤིང་དུམ་ཚུ་མེ་བཏང་ཞིནམ་ལས་བཟོ་དོ་ཡོདཔ་ཨིན་མས། ཏེ་བ་ཡོ་ཅར་འདི་གིས་ས་ནང་དགོ་པའི་སྲོག་ཆགས་ཕན་ཐོགས་ཅན་ཚུ་ཡང་བ་ཡོ་ཅར་གྱི་ནང་ན་སྡོདཔ་ལས་དེ་གིས་ལོ་ཐོག་དང་ཤིང་ཏོག་ཚུ་ལུ་གནོད་པའི་གི་ནད་གཞི་ཚུ་ཡང་མར་ཕབ་འབད་ནི་ལུ་ཡང་ཕན་ཐོགས་འབྱུང་ནི་ཨིན་མས། དེ་མ་ཚད་སིལ་མུ་གི་ཚོས་གཞི་འདི་གནགཔོ་འབདཝ་ལས་བརྟེན་ཏེ་དེ་གིས་ས་གི་དྲོད་ཚུ་རན་ཏོག་ཏོ་སྦེ་ཡང་བཞག་ནི་ལུ་ཕན་ཐོགས་ཚུ་འབྱུང་དོ་ཡོདཔ་ཨིན་མས། ལགས་སོ། ད་ད་ལྟོ་བཟུམ་ཅིག་འབད་བ་ཅིན་ང་བཅས་ར་ཏེ་སོ་ནམ་དང་འབྲེལ་བའི་གི་ནང་ལུ་ང་བཅས་ར་གིས་ལུད་སྦེ་ད་བཟོ་བཏུབ་མི་གི་རིགས་མ་འདྲཝ་ལེ་ཤ་འདུག་ཟེར་ཞུ་ནི། ད་རིས་ནཱ་བ་འཇོ་ཞིབ་འཚོལ་ལྟེ་བ་དང་བ་འཇོ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལུ་འོང་སྦེ་བལྟཝ་ད་ལུ་ཁོང་གི་ཁ་ཐུག་ལས་ད་མ་འདྲཝ་མ་འདྲཝ་སྦེ་ང་བཅས་ར་ལུད་ཀྱི་རིགས་འདི་ཚུ་ལེ་ཤ་ར་བཟོ་སྟེ་གི་སྦེ་འདུག་ཟེར་ཞུ་ནི། ཅིག་ད་ལྟོ་བཟུམ་ཅིག་འབད་བ་ཅིན་ད་ང་བཅས་ར་རྫོང་ཁ་ནང་ལུ་ཏེ་ང་བཅས་ར་གི་སྐད་ཡིག་ནང་ལུ་འབད་བ་ཅིན་ད་སེ་མོ་ཟེར་དེ་སྦེ་སླབ་ཨིན་མས་ལགས། ད་ཨིང་སྐད་ནང་ལས་ཞུ་དོ་ཅིག་འབད་བ་ཅིན་ཁོ་ར་གིས་ད་བ་ཡོ་ཅར་ཟེར་དེ་སྦེ་ཨིན་མས་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་འདི་ཚུ་ག་དེ་སྦེ་བཟོཝ་ཨིན་ན། དེ་ལས་འདི་གིས་ང་བཅས་ར་ཏེ་ཁེ་ཕན་ག་ཅི་ཡོདཔ་ཨིན་ན་ཏེ་འདི་ཚུ་གི་སྐོར་ལས་དྲི་ལན་ཅིག་འབད་གེ་ཟེར་ཞུ་ནི་ལགས། ད་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ནཱ་སེ་མོ་ཟེར་ལགས། འདི་ང་བཅས་ར་གིས་ཤིང་འདི་ཚུ་མེ་བཏང་སྦེ་དེ་སྦེ་བཟོ་དོ་ཨིན་མས་ལགས། འདི་ཚུ་བཟོ་ཐངས་ཀྱི་རིགས་ཅིག་དང་པ་ར་ཏེ་ག་དེ་སྦེ་བཟོཝ་ཨིན་ན་ཨ་ནི་ཅིག་གསུངས་གནང་། བཟོ་ནི་གི་ཁག་ཆེ་ཤོས་འདི་ར་དོང་འདི་བརྐོ་ཐངས་ཤེས་དགོ་ཟེར་ཞུ་ནི་ལགས། དོང་འདི་ཏེ་ཨ་རྟག་བཟུམ་སྦེ་ཨ་ནི་ཤིང་བཙུགས་ནི་བཟུམ་སྦེ་མར་མེན་པར་ཨིན་ནི་འདི་ད་སྒོར་ཁ་ལས་འབད་བ་ཅིན་སྒོར་སྒོར་སྦེ་ཨིན་ལགས། མར་འབད་བ་ཅིན་མདའ་ལྕགས་བཟུམ་སྦེ་མ་པ་མཇུག་འདི་ཨ་ནི་ཅིག་ཡོདཔ་སྦེ་བཟོ་དགོ་ཟེར་ཞུ་ནི་ལགས། འདི་ཏེ་དོན་དག་སྦོམ་སྦེ་ར་ཡོད་ཟེར་ཞུ་ནི། ད་ ད་བཟོ་ཐངས་ཀྱི་ལྷོདཔ་ད་ལུ་མ་པ་ཨ་ནི་སེན་མོ་ཟེརཝ་ད་ཤིང་རྐྱངམ་ཅིག་བཟོ་སྟེ་རྩ་དང་ཕུ་ལས་མེན་ཟེར་ཞུ་ནི་ལགས། རྩ་བ་ར་ང་བཅས་ཀྱིས་ནཱ་སོ་ནམ་གྱི་ལཱ་འབདཝ་ད་ལུ་ཆ་ཆ་ཁྱབ་ཤིང་གི་ཞལ་ལག་ཤིང་གི་སྤྱི་ཏོག་འདི་ཚུ་བཏོག་བཏོག་ཞལ་ལག་འདི་ཚུ་བཏོག་བཏོག་དེ་ལས་སྲུབ་མ་འདྲཝ་དེ་ལས་རྩྭ་སྐམ་འདྲཝ་དེ་ལས་ཨ་ནི་འདི་ཚུ་ངོ་མ་འདི་ད་ཨ་ནི་གི་རི་གཏུབ་འདི་གིས་ལི་སྦྱོང་ཟེར་དེ་སྦེ་སླབ་ཨིན་ལགས། ད་འདི་ཡང་བདེན་ཟེར་ཞུ་ནི། དེ་འབདཝ་ད་སེན་མོ་བཟོ་མི་གི་ཁེ་ཕན་འདི་ག་ཅི་ཡོད་ཟེར་བ་ཅིན་ཏེ་སེན་མོ་འདི་བཟོ་ད་པའི་སྒང་ལས་སེན་མོ་འདི་དུས་ཡུན་རིངམོ་སྦེ་སྡོད་པས་ལགས། ད་དུས་ཡུན་འབད་བ་ཅིན་ད་ཤིང་ག་ཅི་གི་ད་ཤིང་གི་རིགས་དང་འཁྲིལ་ཏེ་གིས་སྦེ་ད་ཤིང་མ་འདྲཝ་མ་འདྲཝ་སྦེ་འཁྲིལ་ཏེ་སྦེ་ཏེ་ཉུང་ཤོས་ར་ལོ་སྟོང་ཕྲག་དེ་ཅིག་ང་བཅས་ཀྱི་ཏེ་ས་ནང་ལུ་སྡོད་འོང་ཟེར་ཞུ་ནི་ལགས། ག་དེ་སྦེ་ད་འདི་གིས་ག་དེ་སྦེ་ད་ས་ནང་ལུ་དེ་སྦེ་འདི་ལོ་སྟོང་ཕྲག་སྦེ་འདི་གིས་ད་ང་བཅས་ར་ཏེ་སོ་ནམ་དང་འབྲེལ་བའི་གི་ནང་ལུ་བླུགས་པའི་སྒང་ལས་འདི་ང་བཅས་ར་ས་ནང་ལུ་བླུགས་པའི་སྒང་ལས་འདི་གི་ཁེ་ཕན་ངོ་མ་ཅིག་ད་ག་དེ་སྦེ་ཁོང་གིས་ལཱ་འབད་དོ་ག་ཨ་ནི་ཅིག་ལགས། ཅིག་ང་བཅས་ཀྱིས་ཨ་ནི་ད་སེན་མོ་འདི་བཟོ་ཚར་སྦེ་ཏེ་ས་འདི་ཅིག་བདེ་ཏོག་ཏོ་སྦེ་ཡོད་ཟེར་བ་ཅིན་ས་ལེགས་ཤོམ་ཡོད་ཟེར་བ་ཅིན་ཏེ་ཕྲང་ཕྲང་ར་ཏེ་ཁ་ལས་མར་སྦེ་བླུགས་ད་པ་ཅིན་བཏུབ་ཟེར་ཞུ་ནི་ཨིན་ལགས། དེ་འབདཝ་ད་ལི་སྦེ་བླུགས་དགོ་ཟེར་བ་ཅིན་ཏེ་ཡང་ཅིན་འབད་བ་ཅིན་ང་བཅས་ཀྱི་ནོར་གྱི་ལི་བྱ་གི་ལི་ཡང་ཅིན་འབད་བ་ཅིན་མེ་ལི་ཡང་ཅིན་འབད་བ་ཅིན་ནོར་གྱི་ཆུ་དང་སླ་བསྲེ་སྦེ་ད་བདུན་ཕྲག་གཉིས་འདི་བཞག་དགོ་ཟེར་ཞུ་ནི། ད་བདུན་ཕྲག་གཉིས་མ་བཞག་པ་ཅིན་ད་སེན་མོ་ཟེར་མི་འདི་ད་མེ་བཏང་བཏངམ་འབད་ནི་གིས་འདི་ནང་ཅིག་ག་ནི་མེད་ལགས། ད་གཙོ་བོ་ར་ད་སེན་མོ་གི་ཁྱད་ཆོས་འདི་ག་ཅི་སྨོ་ཟེར་བ་ཅིན་ཏེ་ཆུ་བཤལ་བཞག་ནི་གི། ལགས་ལགས། ཏེ་སྲོག་ཆགས་ཀྱི་འབུཔ་ང་བཅས་ཀྱིས་མིག་གིས་མ་མཐོང་མི་འདི་ཚུ་ནང་ན་ཚང་བཅའ་སྡོད་ནི་གི། ལགས། འདི་དང་འདྲཝ་སྦེ་ང་བཅས་ཀྱི་ལི་འདི་གི་བཅུད་འདི་ཚུ་ཏེ་བཤལ་བཞག་ནི་བཟུང་བཞག་ནི་གི་མེན་པ་ལགས། ཏེ་སླ་བསྲེ་སྦེ་ཨ་ནི་སྦེ་འབད་ད་པའི་སྒང་ལས་ཏེ་ཆུ་ག་དེ་སྦེ་ང་བཅས་ཀྱིས་བླུགས་ད་རུང་ར་ཏེ་ཆརཔ་ག་དེ་སྦེ་ར་རྐྱབ་ད་རུང་ར་ཏེ་རང་བཞིན་གྱིས་སྦེ་ད་ཁྱད་ཆོས་ད་ཁྱད་ཚད་སོ་སོ་སྦེ་ཡོད་ནི་འདི་གིས་འདི་བཟུང་བཞག་མས་པ་ལགས། ལགས། ཨ་ནི་འབད་ནི་འདི་ང་བཅས་ཀྱིས་ལི་ཡང་ཨ་རྟག་བླུགས་ད་ག་དེམ་ཅིག་བླུགས་པས་ན་ཨ་ནི་ཕྱེད་ཀ་དེ་ཅིག་བླུགས་པ་ཅིན་ཏེ་ཕན་པ་འདི་ནུས་པ་འདི་ཏེ་འདྲན་འདྲ་སྦེ་ར་སྡོད་འོང་ཟེར་ཞུ་ནི་ཨིན་ལགས། ཏེ་ལོ་ད་ཅི་ཞུ་དོ་བཟུམ་སྦེ་ཏེ་ལ་ལུ་ཅིག་གིས་འདི་ལོ་སྟོང་ཕྲག་10་ཚུན་ཚོད་ར་སྡོད་འོང་ཟེར་རོགས་ཁྱད་ཆོས་འདི་ཚུ་གིས་ཏེ་ད་དེ་སྦེ་ང་བཅས་ཀྱིས་ད་ཞིབ་འཚོལ་འདི་ཚུ་འབད་འབད་འབདཝ་ད་ལུ་ལོ་སྟོང་ཕྲག་གཅིག་ལས་སྟོང་ཕྲག་10་ཚུན་ཚོད་ཡང་དེ་སྦེ་ད་སྡོད་ཚུགས་པས་ཟེར་འདི་ཁེ་ཕན་སྦོམ་སྦེ་ཨིན་ལགས། ཏེ་ང་གིས་འབད་བ་ཅིན་ད་ཨ་ནི་བཟུམ་སྦེ་ལག་ལེན་འཐབ་ད་པ་ཅིན་ང་བཅས་ཀྱི་རང་བཞིན་གྱི་ད་མ་དགོ་པའི་གི་ད་རྒྱུ་དངོས་འདི་ཚུ་འདུག་པ་སྨོ་ལགས། ད་ཅི་སླབ་དོ་བཟུམ་སྦེ་ཤིང་གི་ཞལ་ལག་དང་ཏེ་ད་ལམ་གསརཔ་ལམ་འདི་གསརཔ་ཅིག་བཏོན་ད་རུང་ཤིང་འདི་ནང་ཐོནམ་མས། སོ་ནམ་གྱི་ལཱ་འབད་ད་རུང་ཤིང་འདི་ཚུ་ཐོནམ་མས། ཨ་ནི་བཟོ་སྦེ་ཨ་ནི་སྦེ་ང་བཅས་ཀྱིས་དཔྱད་ད་པ་ཅིན་འདི་སོ་ནམ་གྱི་ཐོན་ཤུགས་འདི་ཡར་སེང་འགྱོཝ་མ་ཚད་ཡུན་བརྟན་སྦེ་སྡོད་ཚུགས་མི་ཅིག་ཨ་ནི་ཨིན་ཟེར། ལགས། ད་འདི་གིས་མ་དོ་བར་སྦེ་ང་བཅས་ཀྱིས་ད་རེས་ནངས་པ་གནམ་གཤིས་འགྱུར་ལྡོག་འགྱོ་མི་ཟེར་མི་འདི་ཅིག་ངོ་མ་ར་བཙོག་རླུང་འདི་ཨིན་མས་པ་ལགས། ལགས། ད་བཙོག་རླུང་ཟེར་རུང་ང་བཅས་ཀར་བོན་ཌའི་ཨོག་སའིཌ་ཟེར་སླབ་མི། ལགས། ད་ཨིང་སྐད་ནང་ཨ་ནི་མས་པ་ལགས། ཨ་ནི་འདི་ང་བཅས་ཀྱིས་ད་ལྟོ་རླུང་སྦེ་ནམ་མཁའ་སྟོང་པ་ལུ་རླུང་སྦེ་མེན་པར་ནཱ་སེན་མོ་གུ་འགྱུར་བཞག་ཡི་པ་ལགས། ལགས། ཨ་ནི་འབད་ནི་འདི་གིས་གནམ་གཤིས་ད་འགྱུར་ལྡོག་མ་འགྱོ་ནི་གི་བཀག་ཐབས་ཐབས་ཤེས་རིག་པ་ད་མ་འདྲཝ་ཅིག་མ་འདྲཝ་ཅིག་ཟེར་རུང་གསརཔ་ག་ནི་ཡང་མེད་ལགས། དང་ཕུ་གི་ཐབས་ཤེས་ཨིན་མས། དེ་འབདཝ་ད་ལུ་དཔྱད་ཐངས་མ་འདྲཝ་འདི་ད་རེས་ཏེ་ཨ་ནི་སྦེ་ཡོད་ཟེར་ཞུ་ནི། ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རེས་ཏེ་ནཱ་ཏེ་ང་བཅས་ར་སེན་མོ་ཟེར་བའི་ཡོ་ཅར་ཟེར་འདི་ནང་ལུ་ད་ང་བཅས་ར་གི་ད་ལི་བཟོ་ནི་གི་དོན་ལུ་འབད་རུང་ད་ང་བཅས་ར་གི་ཅིག་ངོ་མ་འདི་ར་ཏེ་ད་རེས་སོ་ནམ་གྱི་ད་དེ་སྦེ་གི་ང་བཅས་ར་གི་ལི་འདི་ཚུ་བླུགས་པའི་གི་སྐབས་ལུ་ད་ཞིང་ནང་ལུ་ཏེ་དཔེ་བཟུམ་ཅིག་འབད་བ་ཅིན་ང་བཅས་ར་གི་ལི་ཅིག་བླུགས་དཔ་བཟུམ་ཅིག་འབད་བ་ཅིན་ཏེ་ལོ་ལྔ་དེ་ཅིག་ཏེ་ལི་འདི་གིས་ལཱ་འབད་བ་ཅིན་ད་རེས་ང་བཅས་ར་ཏེ་སེན་མོ་འདི་གཅིག་ཁར་བླུགས་དཔ་ཅིག་འབད་བ་ཅིན་དེ་གིས་ཏེ་ལོ་10་དེ་ཅིག་ཏེ་ལོག་ལྟབ་ཏེ་དེ་སྦེ་འདི་ཚུ་ཏེ་སྡོད་ཚུགས་པའི་གི་ནུས་པ་ཡོད་པ་ལས་བརྟེན་ཏེ་གིས་སྦེ་ད་རེས་ཁོང་གི་ཁ་ཐུག་ལས་ཏེ་མ་པ་ད་རེས་གསརཔ་བཟོ་རྩ་ལས་ར་མེན་པས་ལགས། ཨིན་རུང་ང་བཅས་ར་རྒྱལ་ཁབ་ནང་ལུ་དེ་བཟུམ་ཅིག་ལག་ལེན་འཐབ་སྟེ་གིས་སྦེ་བཟོ་མི་མེད་པ་ལས་བརྟེན་ཏེ་གིས་སྦེ་ཏེ་ད་རེས་ཁོང་ཞིབ་འཚོལ་ལྟེ་བ་གི་ཁ་ཐུག་ལས་སྦེ་ཏེ་འདི་ཚུ་བཟོ་སྟེ་གིས་སྦེ་དཔྱད་དོན་བཟུམ་ཅིག་སྦེ་ཕུལཝ་ཨིན་མས་ཟེར་ཞུ་ནི། ཏེ་རང་བཞིན་ལས་ཤིང་དུམ་ཚུ་ཐབ་ནང་ལུ་མེ་བཏང་སྦེ་ཐབ་ཀྱི་དུ་བ་ལས་བརྟེན་བཅུད་རྫས་ཚུ་བསྡུ་ཞིནམ་ལས་ཝུཌ་ཝེ་ནི་གར་ཟེར་རང་བཞིན་སོ་ནམ་གྱི་འབུ་སྨན་ཡང་ལག་ལེན་འཐབ་ནི་ཚུ་བཟོ་དོ་ཡོདཔ་ཨིན། དེ་མ་ཚད་བཅུད་རྫས་ཝུཌ་ཝེ་ནི་གར་འདི་ཡུར་མ་རྐྱབ་ནི་ལུ་ཡང་ཕན་ཐོགས་ཚུ་ཡོདཔ་ཨིན་མས། ཝུཌ་ཝེ་ནི་གར་ཟེར་བཅུད་རྫས་ཀྱིས་ཨ་ནི་ང་བཅས་སོ་ནམ་གྱི་ལཱ་འབདཝ་ད་ལུ་ནད་གཞི་དང་འབུཔ་འདི་ཚུ་ཐོནམ་ད་ལུ་ཨ་ནི་གི་འཛིན་སྐྱོང་གི་ནང་ལུ་ལག་ལེན་འཐབ་ནི་གི་དོན་ལུ་ཨིན་ཟེར་ཞུ་ནི་ལགས། ད་ལྟོ་ང་བཅས་བཟོཝ་ད་ལུ་ལགས་ནཱ་ཐབ་སྦེ་བཟོ་སྟེ་ཡོད་ཟེར་ཞུ་ནི་ལགས། དེ་ཐབ་ནང་ལུ་ང་བཅས་བ་དེ་ཤིང་འདི་ནཱ་བཙུགས་སྦེ་དེ་ལས་ནཱ་མེ་བཏང་། དེ་ལས་དེ་ནང་ལས་དུ་པ་འདི་ཡར་འགྱོཝ་ད་ལུ་ལགས་ཀོན་ཌེན་སེ་ཤཱན་ཟེར་ཨ་ནི་ཁྱད་ཅིག་ཁྱད་ཅིག་འགྱོཝ་ད་ལུ་ཨ་ནི་ཆུ་འདི་ཐོན་ཐོནམ་ཨིན་ལགས་ནཱ་ལུ། ཆུ་འདི་བཟོ་ཞིནམ་ལས་ཆུ་འདི་དོ་རུང་ཟླཝ་དྲུག་དེ་ཅིག་བཞག་ཞིནམ་ལས་ཆུ་འདི་འབུཔ་བསད་ནི་གི་ནང་ལུ་ལག་ལེན་འཐབ་ཨིན་ཟེར་ཞུ་ནི་ལགས། དེ་ལས་ཡུར་མ་བསད་ནི་གི་ནང་ལུ་ཡང་ལག་ལེན་འཐབ་ཨིན་ཟེར་ཞུ་ནི་ལགས། འདི་བཟོ་ནི་གི་ འགོ་བཙུགས་ནི་འབད་དོ་ཟེར་ཞུ་ནི་ལགས། བཟོཝ་ད་ལུ་འགོ་དང་པ་ར་ད་སོག་མ་ལུ་མེ་བཏང་སྦེ་གྷན་ཊ་ཕྱེད་དེ་ཅིག་ཨ་ནེ་སྦེ་ར་བཞག་དགོ་ཟེར་ཞུ་ནི་ལགས། དེ་ལས་རྐྱངམ་ཅིག་ནཱ་ཨ་ནི་ཁབ་ཏོ་འདི་སྤུབ་སྦེ་བཞག་ཞིནམ་ལས་དོ་རུང་སྐར་མ་20་དེ་ཅིག་གི་རྒྱབ་ཁ་ལས་ནཱ་ཆུ་བཟེད་ནི་གི་འགོ་བཙུགས་དགོ་ཟེར་ཞུ་ནི་ལགས། ལགས། ད་ལྟོ་མེ་འདི་བཏང་ཚར་ཞིནམ་ལས་འདི་དེ་སྦེ་བསྡམས་ཏེ་བཞག་དགོ་ཟེར་ཞུ་ནི་ལགས། བསྡམས་ཏེ་བཞག་སྟེ་འབདཝ་ད་ལུ་གྷན་ཊ་12་དང་24་གི་བར་ན་ལུ་འདི་ནང་ན་གི་ཨ་ནི་རྫས་འདི་བཟོ་ཚརཝ་མས་ཟེར་ཞུ་ནི་ལགས། ལགས། ད་ཨ་ནི་བསྡམས་ཚར་ཞིནམ་ལས་ང་བཅས་ཀྱིས་ཝེ་པོར་ཟེར་ལགས། ཝེ་པོར་ཟེར་ནཱ་ལས་ཐོན་འོང་ལགས། ཨ་ནི་མ་པ་ཨ་ནི་སི་མོཀ་གི་ཚབ་སྦེ་ཝེ་པོར་ཐོནམ་ད་ལུ་ཝེ་པོར་འདི་ནཱ་ནི་དུ་ཁུང་འདི་ནང་ལས་འགྱོ་ཞིནམ་ལས་ཕར་ཨ་ནི་ཕར་ལྷོདཔ་ད་ལུ་དེ་སྦྱང་ཡི་སྦྱང་ཡི་འབདཝ་ད་ལུ་ཆུ་སྦེ་ཐོན་མས་ཟེར་ཞུ་ནི་ལགས། ཆུ་སྦེ་ཐོནམ་ད་ལུ་ང་བཅས་ནཱ་ལས་གྷན་ཊ་ཕྱེད་དེ་ཅིག་ཁ་ལས་ནཱ་ལས་སྦེ་བོ་ཊོལ་ཅིག་གི་ནང་བཟེད་འོང་ཟེར་ཞུ་ནི་ལགས། ཀོན་ཌེན་སེ་ཤཱན་པོརོ་སེསི་གི་ནང་ལུ་ཨ་ནི་དུ་ཁུང་འདི་ཡར་རེམ་སྦེ་བཞག་ཞིནམ་ལས་རེམ་མངམ་རེམ་ཡོད་པ་ཅིན་མངམ་སྦེ་ཕར་ཨ་ནི་ཀོན་ཌེན་སེ་ཤཱན་ནང་ལུ་ལེགས་ཤོམ་འགྱོ་བཏུབ་པས་ཟེར་ཞུ་ནི་ལགས། དེ་མར་ཡོད་སུ་ཅིག་སྦེ་བཞག་དགོ་མི་འདི་ཡང་ཆུ་སྦེ་ཐོན་ཞིནམ་ལས་ཆུ་འདི་མར་ད་ས་ཡི་ས་ཡི་སྦེ་ནཱ་བཞག་ནི་གི་དོན་ཨིན་ཟེར་ཞུ་ནི་ལགས། ལགས་ལགས། ཝེ་ནི་གར་འདི་ཕར་ལས་ཐོན་ཞིནམ་ལས་ང་བཅས་ནཱ་བ་ཀེཊ་ནང་ལུ་དེ་ཟླཝ་དྲུག་དེ་ཅིག་བཞག་དོ་ཟེར་ཞུ་ནི་ལགས། ཟླཝ་དྲུག་དེ་ཅིག་བཞགཔ་ད་ལུ་ཟླཝ་དྲུག་འདི་བཞག་དགོ་མི་འདི་ཡང་ང་བཅས་ཀྱིས་ད་ལྟོ་ཕར་མེ་བཏང་སྦེ་དུ་པ་གི་ནང་ལས་ཊར་ཟེར་མི་འདི་ཐོན་ནི་འདི་གིས་ཊར་འདི་མར་ཐིམ་བཅུག་ནི་གི་དོན་ལུ་སེ་ཊལ་འབད་བཅུག་ནི་གི་དོན་ལུ་བཞག་དོ་ཟེར་ཞུ་ནི་ལགས། ཏེ་ཊར་འདི་སེ་ཊལ་འབད་ཞིནམ་ལས་ང་བཅས་ཆུ་འདི་ནགཔོ་སྦེ་དེ་བཟུམ་སྦེ་ཐོན་དོ་ཟེར་ཞུ་ནི་ལགས། ཆུ་འབད་བ་ཅིན་ ནཱ་མཐོང་དོ་བཟུམ་སྦེ་ནི་ཀོ་ཀ་ཀོ་ལ་གི་ཀ་ལར་བཟུམ་སྦེ་འགྱོ་འོང་ཟེར་ཞུ་ནི་ལགས། ཏེ་མངམ་བཞག་པ་ཅིན་དོ་རུང་དེ་བ་དྲག་སྦེ་ལེགས་ཤོམ་ཐོན་འོང་ཟེར་ཞུ་ནི་ལགས། ནད་འབུབ་ཀྱི་འཛིན་སྐྱོང་ནང་ལུ་ག་དེ་སྦེ་ལག་ལེན་འཐབ་སྨོ་ཟེར་ཞུ་བ་ཅིན་ལགས། འབུབ་སེལ་ནི་གི་ནང་ལུ་འབད་བ་ཅིན་ཆུ་ལི་ཊར་གཅིག་ནང་ལུ་ཏེ་མི་ལི་ལི་ཊར་གཅིག་བླུག་དོ་ཟེར་ཞུ་ནི་ལགས། དེ་ལས་ཧམ་ནད་ཀྱི་འབད་རུང་འབུབ་ཀྱི་དང་ཆ་འདྲཝ་སྦེ་འབད་དགོ་ཟེར་ཞུ་ནི། དེ་ལས་གཡུང་པ་གི་ནང་འབད་བ་ཅིན་ལི་ཊར་གཅིག་ནང་ལུ་མི་ལི་ལི་ཊར་ལྔ་ལས་མངམ་སྦེ་བླུག་དགོ་ཟེར་ཞུ་ནི་ལགས། ཏེ་ད་རིས་བ་འཇོ་སོ་ནམ་དང་ཞིབ་འཚོལ་ལྟེ་བ་གིས་ཞིབ་འཚོལ་གསརཔ་ཅིག་ཨ་ཛོ་ལ་ཟེར་རྩྭ་ལྕང་ཁ་སྦེ་ཆུའི་རྫིང་བཟོ་སྟེ་སྦེ་རྩྭ་འདི་འཛུགས་སྐྱོང་འཐབ་དོ་ཡོདཔ་ཨིན་མས། ཏེ་ཨ་ནི་རྩྭ་འདི་གི་ཁེ་ཕན་ཚུ་ལེ་ཤ་ར་ཡོདཔ་ཨིནམ་ད་གཅིག་འདི་ང་བཅས་ར་བྱ་ཞིང་འདི་ལྕང་ལ་རྐྱབ་ཚར་ཞིནམ་ལས་ཨ་ནི་ཨ་ཛོ་ལ་གི་སོན་འདི་བཏབ་བཞག་པ་ཅིན་བྱ་ཞིང་གི་གཡུང་པ་ཚུ་སྐྱེ་ནི་ལས་བཀག་ཐབས་འབད་ཚུགས་དོ་ཡོདཔ་ཨིན་མས། དེ་མ་ཚད་ཨ་ཛོ་ལ་གི་རྩྭ་འདི་སྒོ་ནོར་སེམས་ཅན་ཚུ་ལུ་ཆག་སྦེ་བྱིན་པ་ཅིན་རྩྭ་འདི་གི་བཅུད་ལེགས་ཤོམ་ཡོདཔ་ལས་བརྟེན་ཕན་ཐོགས་ཚུ་སྦོམ་སྦེ་ར་ཡོདཔ་ཨིན་མས། ལགས་ལགས། ད་དྲི་བ་ཟེར་རུང་དང་པ་ར་ཨ་ནི་ཞུ་དགོ་པས་ལགས། ད་རིས་ནཱ་གི་ཁ་ཐུག་ལས་ད་ང་བཅས་ར་ཏེ་ནཱ་བ་འཇོ་ཞིབ་འཚོལ་དང་གོང་འཕེལ་ལྟེ་བ་ནང་ལུ་ཅིག་ང་བཅས་ཀྱིས་མ་འདྲཝ་ཅིག་ག་ཅི་མཐོང་ཡི་ཟེར་བ་ཅིན་ད་ཨ་ཛོ་ལ་ཟེར་ལགས། ཏེ་ང་བཅས་ར་གི་ཆུ་ནང་སྦང་བཞག་སྟེ་གིས་སྦེ་ད་མ་པ་བལྟ་བ་ཅིན་རྩྭ་བཟུམ་ཅིག་སྦེ་ང་བཅས་ཀྱིས་དེ་སྦེ་མཐོངམ་ཨིན་མས་ལགས། ད་དེ་འབདཝ་ད་ལུ་ད་རིས་ང་བཅས་ར་རྒྱལ་ཁབ་ནང་ལུ་ད་དེ་བཟུམ་ཅིག་ང་བཅས་ཀྱིས་བཟོ་ས་ཅིག་རྩ་ལས་ར་མ་མཐོང་ལགས། ད་རིས་ནཱ་དེ་གི་ཁ་ཐུག་ལས་སྦེ་དེ་བཟུམ་བཟོ་སྟེ་གིས་སྦེ་འབདཝ་ད་ལུ་ཏེ་འདི་མ་པ་ག་དེ་སྦེ་བཟོ་བཟོཝ་ཨིན་ན། དེ་གིས་ག་ཅི་ལུ་ཕན་ཐོགསཔ་ཨིན་ན། ཏེ་ང་བཅས་ར་སོ་ནམ་དང་འབྲེལ་བའི་གི་ནང་འབད་རུང་འདྲ་དེ་ཚུ་གཙོ་བོ་ར་ག་ཅི་ལུ་ཕན་ཐོགསཔ་ཨིན་ན། དེ་ལས་ཨ་ཛོ་ལ་ཟེར་མི་འདི་ང་བཅས་ཀྱིས་ག་དེམ་ཅིག་ལུ་ཏེ་སླབ་ཨིན་ན། ང་བཅས་ར་ནཱ་གིས་བཟུམ་ཅིག་འབད་བ་ཅིན་ཨ་ནི་ཚུ་གི་སྐོར་ལས་ཅིག་སླབ་གནང་ཞུ་གེ་དང་པ། ཏེ་ང་བཅས་ནཱ་ཞིབ་འཚོལ་ལྟེ་བ་ནང་ལུ་རྐྱངམ་ཅིག་ཏེ་ཐབས་རིག་མ་འདྲཝ་སྦེ་ད་ཞིབ་འཚོལ་འབད་བ་གིས་མི་བཏུབ་པས་ཟེར་ཞུ་ནི་ལགས། ཏེ་ད་ངོ་མ་ར་རྩ་བ་ར་ད་མི་སེར་ལུ་ཏེ་དར་ཁྱབ་འབད་དགོ་པས་ལགས། མི་སེར་ལུ་ང་བཅས་ཀྱིས་གོ་བ་བརྡ་སྤྲོད་འབད་དགོ་པས་ལགས། ཨ་ནི་འབདཝ་ད་ལུ་ད་རིས་ཏེ་གོ་སྐབས་བཟང་པོ་ཅིག་ཨིན་མས་ཟེར་ཞུ་ནི་ལགས། ད་ཨ་ཛོ་ལ་གི་སྐོར་ལས་ཏེ་ཞུ་བ་ཅིན་ཨ་ཛོ་ལ་ཟེར་མི་འདི་མ་པ་རོགས་ཕྱི་རྒྱལ་ཁབ་ནང་འབད་བ་ཅིན་ཏེ་ལོ་སྟོང་ཕྲག་སྟོང་ཕྲག་སྦེ་ཧེ་མ་ཏེ་རོགས་ཀྱིས་ད་ཨ་ནི་ཏེ་ལཱ་ཁོང་གིས་འཛུགས་སྐྱོང་འབད་སྦེ་ལག་ལེན་འཐབ་འཐབཔ་ཨིན་མས་ལགས། འབྲུག་རྒྱལ་ཁབ་ནང་བཟུམ་ཅིག་འབད་བ་ཅིན་མང་སུ་ཅིག་གིས་ཏེ་ང་བཅས་ཀྱི་འབྲུག་པའི་གི་མི་སེར་འདི་ཚུ་ཕྱི་ཁ་ལས་ཕར་སོང་སྦེ་ཏེ་ཨ་ཛོ་ལ་གི་ད་ཁེ་ཕན་འདི་ཚུ་མཐོང་སྦེ་འབདཝ་ད་ལུ་འབྲུག་རྒྱལ་ཁབ་ནང་ལུ་འདི་ཞིབ་དཔྱད་འབད་ཡི་ག་མ་འབད་ག་ ཏེ་ཕན་པ་སྦོམ་སྦེ་ར་འོང་ནི་མས་ཟེར་ཏེ་སྡོང་དུམ་ནང་ལས་ཕར་ཏེ་ལ་ལུ་ཅིག་གིས་ཨ་ནི་སྦེ་ཁྱད་སྦེ་འབདཝ་ད་ལུ་ང་བཅས་ཁ་ཐུག་ལས་ཡང་ཏེ་ཨ་ཙི་ཅིག་འདི་ང་བཅས་ཀྱི་ནང་ལུ་ཞིབ་འཚོལ་ཅིག་འབད་སྦེ་ཁེ་ཕན་འདི་བལྟ་བ་ཅིན་དྲག་ནི་མས་ཟེར། ད་ཨ་ནི་གི་སོན་ཟེར་སླབ་སྟེ་འབད་རུང་ད་ཨམ་ཟེར་སླབ་སྟེ་འབད་རུང་ད་འབྲས་ལྗོངས་ལས་སྦེ་ཏེ་ནང་འདྲེན་འབད་སྦེ་ད་གནམ་ལོ་འབད་བ་ཅིན་2019ལུ་ང་བཅས་ཀྱིས་ད་འགོ་བཙུགས་ཡི་ཟེར་ཞུ་ནི་ལགས། ད་རེས་ཀྱི་གནས་སྟངས་ནང་འབད་བ་ཅིན་ད་ཆུ་ཤུགས་ཐོན་པའི་ཨིན་ལགས། དེ་འབདཝ་ད་མང་སུ་ཅིག་གིས་རོགས་ད་གཏན་འཇགས་སྦེ་ཏེ་ས་གི་ད་ཆུ་གི་རྫིང་སྦེ་བཟོ་སྟེ་འབད་རུང་བཏུབ། ཏེ་རྩི་ས་གི་སྦེ་བཟོ་སྟེ་འབད་རུང་བཏུབ་ལགས། ད་ད་ལྟོ་གི་ཨ་ནི་གནས་སྐབས་ནང་འབད་བ་ཅིན་འདི་ཨ་ཙི་ཅིག་ད་ཆུ་ཤུགས་འབད་བ་ཅིན་ཏེ་མ་དགོཔ་རེ་ཐོན་པ་ཅིན་ད་ཨ་ནི་དེ་ཤུགས་འབད་སྦེ་འདི་བདེ་ཏོག་ཏོ་འདུག་ཟེར་ཨ་ནི་སྦེ་ང་བཅས་ཀྱིས་ནཱ་ད་ལྟོ་ཞིབ་འཚོལ་འདི་དེ་སྦེ་འབད་ཞུ་ནི། ད་འདི་ནང་ལུ་ག་ཅི་ག་ཅི་ར་འདྲཝ་བླུག་དགོ་ལགས་ཟས་བཅུད་འདི་ཚུ། དེ་ལས་འདི་གི་ཕན་པ་ཅིག་ངོ་མ་ད་ག་ཅི་ལུ་ང་བཅས་ཀྱིས་ལག་ལེན་འཐབ་ནི་ཨིན་ན་ཅིག་ལགས། མ་པ་ད་ལྟོ་གི་གནས་སྟངས་ནང་འབད་བ་ཅིན་ག་དེ་སྦེ་ཡོད་ཟེར་བ་ཅིན་ཨ་ནི་ནང་ལུ་འོག་ལས་འདི་ས་ཨིན་ལགས། ལགས། ས་འདི་ད་ཨིན་ཅི་འབད་བ་ཅིན་ཨིན་ཅི་4དེ་ཅིག་ས་ཨིན་ལགས། ལགས། ཏེ་ཨ་ནི་ཐོག་ཁར་ད་རུང་ར་ཨིན་ཅི་7དེ་ཅིག་འདི་ཆུ་སྦེ། ལགས། ཏེ་ཨ་ནི་ནང་ད་གཙོ་བོ་ཏེ་གཞན་གནམ་མེད་ས་མེད་ད་དགོཔ་ག་ནི་ཡང་མེད་ལགས། ད་ནོར་གྱི་ད་ཨ་ཝ་མེད་ལགས། འདི་ནང་ལུ་ད་ནོར་གྱི་ཨ་ཝ་འབད་བ་ཅིན་ད་ཀེ་ཇི་1དང་2ཀྱི་བར་ན་བླུག་དགོ་ཟེར་ཞུ་ནི་ལགས། ད་འདི་དང་འདྲཝ་སྦེ་ཨ་ནི་ནང་ལུ་ཨ་ཛོ་ལ་འདི་ད་ངོ་མ་ཅིག་ངོ་མ་ག་ཅི་དགོཔ་མས་ཟེར་བ་ཅིན་ཕོསི་ཕོ་རཱས་ཟེར་མི་འདི་དགོ་པས་ལགས། ལགས། ད་ཨ་ནི་འདི་ང་བཅས་ཀྱིས་རྡོ་གི་ཕྱེ་ཅིག་བླུག་ནི་ལགས། རྡོ་གི་ཕྱེ་ད་ཅི་ཞུ་དོ་བཟུམ་སྦེ་མི་ཊར་2ཀྱི་གྲུ་བཞི་སྦེ་འབད་བ་ཅིན་འདི་ད་གྲམ་ནང་འབད་བ་ཅིན་གྲམ་ད་10དང་20གི་བར་ན་བླུག་དགོ་ཟེར་ཞུ་ནི་ལགས། ད་ཆུ་འདི་ང་བཅས་ཀྱིས་ལྟེམ་ལྟེམ་མ་གངམ་ཅིག་སྦེ་བཞག་མི་འདི་ད་གལ་སྲིད་ག་དེམ་ཅིག་སྦེ་ཆུ་འཕྲལ་འཕྲལ་སྐབས་ཆུ་འདི་མང་དྲགས་པ་ཅིན་ད་ཆུ་དང་གཅིག་ཁར་ད་གཅིག་ཁར་འཐོན་མ་འགྱོ་ནི་གི་དོན་ལས་ཨིན་ཟེར་ཞུ་ནི། ད་འདི་གི་ཁེ་ཕན་ངོ་མ་ར་ལགས། ཏེ་ང་བཅས་ཀྱིས་ག་ཅི་ལུ་ད་སོ་ནམ་དང་འབྲེལ་བའི་གི་ནང་ལུ་འབད་བ་ཅིན་ག་ཅི་ནང་ལག་ལེན་འཐབ་དོ་ག། དེ་ལས་ནོར་སེམས་ཅན་འདི་ཚུ་ལུ་བྱིན་པའི་གི་ལོ་རྒྱུས་ཚུ་ཨིན་མས་ལགས། ད་ཨ་ནི་འབདཝ་ད་ལུ་འདི་གི་ཕན་ཐོགས་ཅིག་ངོ་མ་ག་དེ་སྦེ་ཨིན་ན། འདི་གི་བཅུད་ག་ཅི་བཟུམ་ཅིག་ཡོདཔ་ཨིན་ན་ཨ་ནི་ཅིག་ལགས། ལགས་སོ། འདི་གི་ཐད་ཁར་ལྷོདཔ་ད་ལུ་ངོ་མ་འདི་ར་ང་བཅས་ཀྱི་དམིགས་ཡུལ་ངོ་མ་འདི་ཞིབ་འཚོལ་འབད་དགོ་མི་འདི་ག་ཅི་སྨོ་ཟེར་བ་ཅིན་ད་རེས་ནངས་པ་ཏེ་ང་བཅས་ཀྱི་བྱ་ཡི་གི་ལཱ་འབད་ས་རེ་ཡི་གི་ལཱ་འབད་ས་ད་ང་བཅས་རྫོང་ཁག་འབད་བ་ཅིན་800དེ་ཅིག་ལགས། ཨ་ནི་ནང་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཡོད་ལགས། དེ་འབདཝ་ད་ལུ་ད་བྱ་ཡུར་མ་རྐྱབ་ནི་དེ་ལས་སྨན་འདི་ཏེ་འབོར་ཆེ་ཏོག་ཏོ་སྦེ་ར་ལག་ལེན་འཐབ་མས་པ་ལགས། ལགས། ད་དེ་རནམ་སྦེ་སྨན་འདི་ལག་ལེན་འཐབ་ད་པ་ཅིན་ཏེ་དང་པ་ཚེ་ང་བཅས་མཐའ་འཁོར་འདི་ནང་ལུ་ཏེ་གནོད་པ་སྦོམ་སྦེ་ར་ཐོན་འོང་ལགས། ད་གཉིས་པ་སོངམ་ད་ལུ་ང་བཅས་ཀྱི་གཟུགས་ཁམས་འཕྲོད་བསྟེན་ལུ་ཡང་གནོད་ར་གནོད་འོང་ལགས། ཏེ་གསུམ་པ་ཟེརཝ་ད་ལུ་ད་འདི་དང་འབྲེལ་བའི་གི་ནད་གཞི་འདི་ཚུ་འོང་ནི་མས་པ་ལགས། ད་ཨ་ནི་སྨན་འདི་ད་ཡུར་མ་ཏེ་ང་བཅས་ཀྱིས་ད་མ་འོང་ནི་གི་དོན་ལས་སྨན་འདི་ལག་ལེན་མི་འཐབ་ཟེར་བ་ཅིན་ཏེ་ཐབས་ཤེས་ཅིག་འདི་ཨ་ནི་ཨིན་ཟེར་ཞུ་ནི་ལགས། ལྕང་ལཱ་རྐྱབ་སྦེ་ད་བདུན་ཕྲག་གཅིག་གི་ནང་ན་འདི་ང་བཅས་ཀྱིས་སོན་འདི་བཏོག་ད་པ་ཅིན་ཏེ་འཕེལ་འགྱོ་འོང་ལགས། ལགས། འཕེལ་འགྱོ་སྦེ་ཏེ་འོག་ལས་ང་བཅས་ཀྱིས་ད་ཡུར་མ་འདི་ཚུ་མ་བཀལ་བར་སྦེ་ཡུར་མ་འདི་ཚུ་མནེམ་བཞག་འོང་ཟེར་ཞུ་ནི་ལགས། ལགས། ད་འདི་དང་འདྲཝ་སྦེ་ང་བཅས་ཀྱི་སྒོ་ནོར་སེམས་ཅན་ཚུ་ནོར་འབད་རུང་འདྲ་རྟ་འབད་རུང་ར་འབད་རུང་བྱ་འབད་རུང་འདི་གིས་ད་ང་བཅས་ཀྱི་བཅུད་གནམ་མེད་ས་མེད་བཅུད་ཅན་ཨིན། འདི་གིས་འདི་ད་ཕྱག་འབད་བཏུབ་པས་ཟེར་ཞུ་ནི་ལགས། ལགས། ཏེ་ད་རིས་ང་བཅས་ཀྱི་ད་ནད་གཞི་འདི་ནང་འོང་སྦེ་ཏེ་ནོར་གྱི་ཕྱག་འདི་ཚུ་ནང་འདྲེན་འབད་མ་ཚུགས་པའི་སྐབས་ལུ་མི་སེར་ལ་ལུ་ཅིག་གིས་འདི་ལག་ལེན་འཐབ་སྦེ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་ཐོབ་པའི་གི་ཏེ་ང་བཅས་ལུ་ཏེ་གནས་ཚུལ་ལས་ལྷོད་ཅི་ཟེར་ཞུ་ནི་ལགས། འདི་དང་འདྲཝ་སྦེ་ང་བཅས་ཀྱི་བཅུད་འདི་ད་གནམ་ད་རིས་ནངས་པ་བཅུད་ད་ཁག་ཆེ་ཤོས་ཅིག་ར་ད་གནམ་གཤིས་འགྱུར་འགྲོས་སྦོམ་སྦེ་ར་འགྱོ་དེས་ལགས། ལགས། ད་ཨ་ནི་གནམ་གཤིས་འགྱུར་འགྲོས་སྦོམ་འགྱོ་བའི་གི་ནམ་དུས་ལུ་ཨ་ནི་ཏེ་ཨ་ཛོ་ལ་འདི་ཏེ་ང་བཅས་ཀྱིས་ཏེ་ལེགས་ཤོམ་སྦེ་འཛུགས་སྐྱོང་འབད་བ་ཅིན་ཏེ་གནམ་གཤིས་ཀྱི་འགྱུར་འགྲོས་ལུ་ཏེ་ད་བཀག་ཐབས་འདི་ཏེ་ཨ་ནི་གིས་འབད་ཚུགས་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་འདི་གནམ་མེད་ས་མེད་མགྱོགས་དྲགས་སྦེ་འཕེལ་འགྱོ་འོང་ལགས། ལགས། ད་གནམ་བྱཱར་བཟུམ་ཅིག་འབད་བ་ཅིན་ང་བཅས་ཀྱི་བསིལ་དྲོད་འདི་ཨ་ཙི་ཅིག་ཚ་དྲོད་འདི་ཡོད་པའི་སྐབས་ལུ་འདི་ད་ཉིནམ་4དང་10གྱི་བར་ན་ལུ་ལོག་ཐབས་སྦེ་འགྱོ་ནི་ཨིན་ལགས། ལགས། ད་ཨ་ནི་ཁེ་ཕན་འདི་སྦོམ་སྦེ་ར་ཡོད། ཏེ་ང་བཅས་ཁ་ཐུག་ལས་འདི་ཏེ་འབྲུག་པའི་གི་མི་སེར་འདི་ཚུ་གིས་ཡང་འདི་འཛུགས་སྐྱོང་འབད་སྦེ་ཁེ་ཕན་འདི་ཧྲིལ་བུ་སྦེ་ར་ཏེ་སྤྱོད་ཚུགས་པའི་གི་རེ་བ་འདི་སྦོམ་སྦེ་ར་ཡོད་ཟེར་ཞུ་ནི་ལགས། ཏེ་བ་འཇོ་སོ་ནམ་དང་ཞིབ་འཚོལ་ལྟེ་བ་གིས་ད་རེས་སྒོ་ནོར་གསོ་སྐྱོང་གི་ལཱ་ཚུ་ཡང་འབད་དེ་འདུག། ཏེ་དེ་སྦེ་འབད་དགོ་མི་ཚུ་ཡང་ནོར་སེམས་ཅན་ལས་ཐོན་མི་གི་ཆབ་གསང་དིབ་ཀྱིས་ཡང་ང་བཅས་ར་རང་བཞིན་སོ་ནམ་ལས་ཕར་འབུ་སྨན་སྦེ་བཟོ་ཞིནམ་ལས་ལག་ལེན་འཐབ་བཏུབ་དོ་ཡོདཔ་ཨིན་མས། ད་རྒྱབ་ཁ་གི་མཐོང་སྣང་འབད་བ་ཅིན་ང་བཅས་ཀྱིས་ད་ཨ་ནི་ནོར་གྱི་ཆུ་བསག་ནི་གི་ད་མཛོད་ཁང་བཟུམ་ཅིག་སྦེ་བཟོ་སྟེ་ཡོདཔ་ལགས། འདི་ང་བཅས་ཀྱིས་ཏེ་ད་མི་སེར་ལུ་ཏེ་གོ་བ་བརྡ་སྤྲོད་འབད་མི་སེར་ལུ་རྒྱབ་སྐྱོར་འབད་སྦེ་ལོ་མང་ཧེང་སོཔ་ཅིག་ཡར་སོ་ཡི་ལགས། ད་ལོ་10་15དེ་ཅིག་འགྱོ་དོ་ཟེར་ཞུ་ནི་ལགས། ད་གཡུས་ཁ་གི་གནས་སྟངས་འབད་བ་ཅིན་ད་ནོར་གྱི་ཆུ་འདི་ཏེ་མར་ལས་ཏེ་ང་བཅས་ཀྱིས་རྩྭ་གི་གདན་རེ་ཏེ་བླུགས་སྦེ་འདི་ནང་ལུ་ཏེ་སྦང་བཞག་སྦེ་མ་གཏོགས་ད་ ཆུ་འདི་གསར་པའི་གི་ཏེ་ང་བཅས་ལུགས་སྲོལ་མིན་འདུག་ཟེར་ཞུ་ནི་ལགས། ད་ལུགས་སྲོལ་མེདཔ་ལས་བརྟེན་ང་བཅས་ཀྱིས་ནོར་གྱི་ཆུ་ཏེ་ཚན་རིག་གི་ཐོག་ལས་ཏེ་ཞིབ་དཔྱད་ལེགས་ཤོམ་སྦེ་འབད་བལྟ་བ་ཅིན་ཏེ་སྤྱི་ངོ་མ་སྤྱི་ནང་བལྟ་བ་ཅིན་ནོར་གྱི་ཨ་ཝ་དང་ནོར་གྱི་ཆུ་ཟེརཝ་ད་ལུ་སྤྱི་འདི་མ་པ་ནོར་གྱི་ཆུ་ནང་ལུ་མངམ་སྦེ་འདུག་པ་ལགས། ཏེ་ཨ་ནི་འབད་ནི་འདི་གིས་ང་བཅས་ཀྱི་འབྲུག་རྒྱལ་ཁབ་འདི་ཏེ་རང་བཞིན་གྱི་སོ་ནམ་འདི་ལུ་གཙོ་བོ་བཏོན་ནི་ཟེར་ཏེ་དམིགས་ཡུལ་སྦོམ་སྦེ་ར་ཡོད་པ་ལས་བརྟེན་ཏེ་ང་བཅས་ཀྱིས་འདི་ད་དེ་སྦེ་བཟོ་སྦེ་དཔེ་སྟོན་འབད་དགོ་མི་འདི་ཨ་ནི་ཨིན་ཟེར་ཞུ་ནི། ད་ནོར་གྱི་ཆུ་འདི་བསགས་བཞག་སྦེ་ཏེ་ང་བཅས་ཀྱིས་ནོར་གྱི་ཆུ་ད་ཆུ་དང་སླ་བསྲེ་སྦེ་ད་ང་བཅས་ཀྱི་ཧན་སེ་དང་ཚོད་བསྲེ་གི་རིགས་ནང་འབད་བ་ཅིན་ནོར་གྱི་ཆུ་འདི་ད་གཅིག་འབད་བ་ཅིན་ད་ཆུ་ 10 སླ་བསྲེ་སྦེ་ཏེ་ཨ་ནི་སྦེ་བླུག་པ་ཅིན་བཏུབ་ཟེར་ཞུ་ནི་ལགས། དེ་དང་འདྲ་སྦེ་ང་བཅས་ཀྱིས་ད་ཤིང་ཐོག་འདི་ཚུ་མས། ཤིང་ཐོག་ནང་ལུ་འདི་ཏེ་ཨ་ཙི་ཅིག་གཅིག་འདི་མང་སུ་ཅིག་སྦེ་ནོར་གྱི་ཆུ་འདི་ལི་ཊར་གཅིག་འབད་བ་ཅིན་ཏེ་ཆུ་འདི་ཏེ་ལི་ཊར་ལྔ་དང་དྲུག་དེ་ཅིག་སླ་བསྲེ་སྦེ་བླུག་པ་ཅིན་གཅིག་འདི་གིས་ཕན་ཐོགས་ར་ཐོགས་ཟེར་ཞུ་ནི་ལགས། ད་འདི་གིས་མི་དོ་ཟེར་ཞུ་ནི་ལགས། ནོར་གྱི་ཆུ་འདི་ང་བཅས་རང་བཞིན་སོ་ནམ་ནང་ལུ་ད་མང་སུ་ཅིག་ད་ནད་གཞི་དང་ནད་འབུབ་ད་སོ་ནམ་གྱི་ལཱ་འབདཝ་ད་འདི་ད་ཚོད་བསྲེ་འབད་རུང་འདྲ་ཤིང་ཐོག་འབད་རུང་འདྲ་ནད་གཞི་དང་ནད་འབུབ་མ་འདྲཝ་སྦེ་ཐོན་ནི་ཨིན་ལགས། ཏེ་ཨ་ནི་ནང་ལུ་ཡང་ང་བཅས་ཀྱིས་རང་ད་སྔོ་ཤིང་མ་འདྲཝ་སྔོ་སྨན་མ་འདྲཝ་འདི་ཚུ་སླ་བསྲེ་སྦེ་བཟོ་ད་པ་ཅིན་འདི་གིས་ཏེ་ང་བཅས་ཀྱི་ནད་གཞི་དང་ནད་འབུབ་ཏེ་བཀག་ཐབས་བཀག་ནི་གི་དོན་ལས་ཏེ་སྨན་ཡང་རྣམ་པ་མ་འདྲཝ་ལེ་ཤ་ཏེ་བཟོ་ཚུགས་ཟེར་ཞུ་ནི་ཨིན་ལགས། དཔེ་ཅིག་སྦེ་ཞུ་བ་ཅིན་ད་ནོར་གྱི་ཆུ་འདི་ལི་ཊར་གཅིག་དང་ད་ང་བཅས་ཀྱི་ཆུ་འདི་ལི་ཊར་10 ཅིག་སླ་བསྲེ། ཏེ་ང་བཅས་ཀྱི་གླང་ལེབ་ཏེ་གྲམ་ད་40དེ་ཅིག་འདི་སྦ་ག་འདི་བཏོན་སྦེ་འབད་བའི་སྒང་ལས་ཨ་ནི་གིས་ཡང་ཏེ་ནད་འབུབ་འདི་ཚུ་ལེ་ཤ་ཅིག་ར་ཏེ་བཀག་ཚུགས་ཟེར་ཞུ་ནི་ཨིན་ལགས། དེ་དང་འདྲཝ་སྦེ་ང་བཅས་ཀྱི་ད་མཁྱེན་པ་ཨིན་མས་ལགས། མཁྱེན་པ་གི་འདབ་མ་ཨིན་མས། དེ་བཟུམ་སྦེ་བཟོ་ཆ་ཨིན་མས། དེ་བཟུམ་སྦེ་ང་བཅས་སྒོགཔ་ལྕགས་སྒོགཔ་འདི་ཚུ་མ་འདྲཝ་མ་འདྲཝ་སྦེ་སླ་བསྲེ་སྦེ་ཨ་ནཱ་སྦེ་བླུག་ད་པ་ཅིན་ཏེ་སྨན་མ་འདྲཝ་མ་འདྲཝ་སྦེ་བཟོ་ཚུགས་ཟེར། ད་དེའི་ནང་དོན་ཉིད་ལས་ད་རིས་ནངས་པ་ད་གཡུས་ཁ་ལས་ཕར་ཡང་ཏེ་ང་བཅས་ཀྱི་རྫས་སྦྱོར་གྱི་ལུད་འདི་ཚུ་ལག་ལེན་འཐབ། ནོར་གསོ་སྐྱོང་ཡང་འབད་ནི་མེདཔ་སྦེ་འབད་བའི་སྒང་ལས་ད་ལུད་ད་ནོར་གྱི་ལུད་རང་བཞིན་གྱི་ལུད་ཐོབ་ནི་ཡང་ལཱ་ཁག་རྐྱབ་མས་ཟེར། ཏེ་ཨ་ནི་འབདཝ་ད་ང་བཅས་ཀྱིས་ད་དཔེ་སྟོན་བཟུམ་ཅིག་སྦེ་འབད་སྦེ་ཏེ་ནོར་གྱི་ལུད་འདི་ཚུ་ག་དེ་སྦེ་འཛིན་སྐྱོང་འབད་ནི་ཨིན་ན། ཆུ་འདི་ཚུ་ག་དེ་སྦེ་འཛིན་སྐྱོང་འབད་ནི་ཨིན་ན། ཏེ་སོ་ནམ་ལུ་ད་སྤྱོད་ཞིན་ན་ཐོན་ཤུགས་འདི་ཡར་སེང་ག་དེ་སྦེ་རྐྱབ་ནི་ཨིན་ན། ཡུན་བརྟན་སྦེ་ག་དེ་སྦེ་སྤྱོད་ནི་ཨིན་ན། ད་དཔེ་སྟོན་ངོ་མ་ར་ད་ཨ་ནི་ཨིན་ཟེར་ཞུ་ནི་ལགས། ད་ཅི་ད་སྲེ་མོང་ང་བཅས་ཀྱི་སྲེ་མོང་གི་སྐོར་ལས་ཨ་ཙི་ཞུ་ཡི། ད་ང་བཅས་ཀྱི་ནང་འབད་བ་ཅིན་སྲེ་མོང་བཟོ་ཚར་སྦེ་ཏེ་ཨ་ནི་གི་ཆུ་ནང་ལུ་ནོར་གྱི་ཆུ་ནང་ལུ་བདུན་ཕྲག་གཉིས་དེ་ཅིག་བླུགས་པའི་སྒང་ལས་ལུད་མ་འདྲཝ་ཏེ་ཨ་ནི་སྦེ་འབྱུང་འོང་ཟེར་ཞུ་ནི་ཨིན་ལགས། ཏེ་ཨ་ནི་འདི་ཡང་གནམ་མེད་ས་མེད་ཕན་པ་སྦོམ་ཅིག་ར་ཨིན་ཟེར་ཞུ་ནི། ཏེ་བ་འཇོ་སོ་ནམ་དང་ཞིབ་འཚོལ་ལྟེ་བ་གིས་སྦེ་ད་རིས་རང་བཞིན་ལས་བརྟེན་ཞིང་ནང་ལུ་ལུད་ཚུ་ག་དེ་སྦེ་བཟོ་དགོ་མི་འདི་ཡང་ད་རིས་ནངས་པ་ཕྱི་ལས་ནང་འདྲེན་འབད་མི་ལུད་ཚུ་ས་ཞིང་ནང་ལུ་བླུགས་པ་ཅིན་མ་འོངས་པའི་ནང་ལུ་ང་བཅས་ར་ས་ཞིང་ཚུ་མེདཔ་བཏང་ནི་ཨིནམ་ལས་བརྟེན་རང་བཞིན་སོ་ནམ་ལས་བརྟེན་བཟོ་བཟོ་བའི་གི་ལུད་ཚུ་བླུགས་པ་ཅིན་ས་ཞིང་འདི་ཡུན་བརྟན་གྱི་ཐོག་ལས་ས་ཡི་བཅུད་ཚུ་ཡང་ཉམས་མ་བཅུག་པར་བཞག་ཚུགས་ནི་ཨིནམ་ད་ས་ཞིང་ལུ་གནོད་པ་ག་ནི་ཡང་མེད་པར་མ་འོངས་བུ་བརྒྱུད་ཚུ་གི་སྐབས་ལུ་ཡང་ལེགས་ཤོམ་སྦེ་ར་སྤྱོད་ཚུགས་ནི་ཨིན་མས།